སྐྱེཝ་ཅིག་ར་ལོ་10་ཐམ་ཐུབ་བཅུག་ཅིག་ཟེར་དེ་སྦེ་སྨོན་ལམ་བཏབ་ཡི་ཟེར་མས་ལགས། ང་བཅས་ར་ད་རེས་ནངས་པ་མི་ཆ་ཁྱབ་ཀྱིས་ཨའུ་ལོ་100་ཐམ་པ་འདི་ཐུབ་ད་ལུ་ཁོ་རེ་ལོ་བརྒྱད་ད་ལོང་མ་ཚུགས་གནམ་མེད་ས་མེད་དཀའཝ་སྤྱདཔ་མས། དེ་བ་འདི་ལོ་70 80་ཨམ་ཅིག་ཁར་ཤི་སར་ཅིག་རུང་བཏུབ་པས་ཟེར་ལ་ལུ་ཅིག་གིས་སྨོན་ལམ་དེ་སྦེ་བཏབ་དོ་སྨོ་ལགས། ད་ཚེ་ལོ་10་པ་གུ་ལུ་ལྷོད་པའི་སྒང་ལས་དེ་སྦེ་སྨོན་ལམ་བཏབ་ནི་མིན་ནུག་ལགས། ད་སྐྱེས་པའི་ལོ་10་ཐམ་གྱི་རྒྱབ་ལས་ཤི་ནི་ཨིན་པས། ལོ་10་ཐམ་དེ་ཐུབ་ཚུགས་ག་མི་ཚུགས་ག་སླབ་མི་ཤེས་པས། ཏེ་སྐྱེཝ་ཆ་སྐྱེ་ཚར་ཞིནམ་ལས་ལོ་10་ཐམ་ཐུབ་བཅུག་ཅིག་ཟེར་སྨོན་ལམ་དེ་སྦེ་བཏབ་ཡི་ཟེར་སྨོ་ལགས། དེ་ལས་ཨ་ལུ་འདི་བུམོ་སྐྱེས་ད་པ་ཅིན་ལོ་5་ལངམ་ཅིག་ར་ཏེ་མནའམ་སྦེ་འགྱོ་དགོ་ཟེར་སྨོ་ལགས། དེ་ག་ལས་ལགས། དེ་ག་ལས་སྡོད་ནི་མིན་འདུག་ལགས། ལོ་29་ཚུན་ཚོད་སྒུག་སྡོད་ནི་མིན་འདུག། ལོ་30་ཐམ་པ་ཚུན་ཚོད་ལུ་སྒུག་སྡོད་ནི་མིན་འདུག། ལོ་5་ལངམ་ཅིག་ར་མནའམ་སྦེ་འགྱོ་དགོ་པས། རོགས་ཀྱི་ཨམ་སྲུ་སྦེ་འགྱོ་དགོ་པས། ཚེ་ལོ་10་པ་གི་སེམས་ཅན་ཆ་ཁྱབ་ཀྱི་གཟུགས་ཀྱི་ཚད་འདི་ལགས། གཟུགས་ཀྱི་རིང་ཚད་འདི་འབད་བ་ཅིན་དྲང་མི་ཆ་ཁྱབ་ཀྱིས་རོགས་མཐོ་གང་དེ་ཅིག་འོང་མི་ཟེར་སྨོ་ལགས། ཏེ་ད་མང་ཆེ་བ་ཅིག་ད་མཐོ་གང་འདི་ཡང་རེ་རེ་གཉིས་གཉིས་བྱུངམ་མ་གཏོགས་མང་ཆེ་བ་ཅིག་གཟུགས་རིང་ཐུང་ར་ཟེར་ས་ཅིག་རུང་ཨམ་མཐེ་བོང་གང་གི་གཟུགས་ཀྱི་རིང་ཚད་འདི་ཨམ་ཅིག་ལས་བརྒལ་ཏེ་མེད་ཟེར་སྨོ། ཚེ་ལོ་10་པའི་གི་མི་ཆ་ཁྱབ་ཀྱིས་བཞེས་སྒོ་སྦེ་ག་ཅི་བཟའཝ་སྨོ་གོ་ཟེར་བ་ཅིན་ང་བཅས་ར་དང་པོ་གི་ཁྱིམ་ནང་ལུ་ཕར་འགྱོ་བ་ཅིན་ཐབ་ཀྱི་རྩ་བར་ཐབ་ནང་ལུ་མེ་ཕུ་ཞིནམ་ལས་དུག་པ་འདི་ཡར་ཁྱབ་ད་ལུ་ག་ཅི་ར་ཁྱབ་པའི་སྒང་ལས་ཡུདཔ་ཅིག་སྒང་ལས་དུག་པ་ནང་ལས་ཨ་ནཱ་ལས་ཕར་སྐུདཔ་བཟུམ་ཅིག་སྦེ་དུག་པ་གི་ཨམ་བཟུམ་ཅིག་ཐོན་ནི་འདུག་མེན་ན་ལགས། ཨ་ནི་འདི་ཏེ་ཚེ་ལོ་10་པའི་གི་སེམས་ཅན་ཆ་ཁྱབ་ཀྱི་བཞེས་སྒོ་གི་ནང་ན་ལས་ཡང་མཆོག་ཏུ་གྱུར་པ་འདི་ར་ཨ་ནི་ཨིན་ཟེར་མས། བཞེས་སྒོ་ཨ་ནི་ལུ་བརྟེན་ཏེ་བཟའ་སྟེ་སྡོད་དགོ་ཟེར། རྟ་གཡག་ར་ལུག་རྐང་བཞི་གི་རྐངམ་བཞི་ཡོད་མི་གི་ཏེ་འགྲོ་བ་དུད་འགྲོ་རྟ་གཡག་ར་ལུག་ཏེ་ནོར་ཆ་ཁྱབ་འདི་མ་པ་ལས་ར་ཏེ་མི་འབྱུང་ཟེར་མས། ཚེ་ལོ་10་པའི་གི་མི་ཆ་ཁྱབ་ཀྱི་གོ་ལ་གི་ནང་ན་ལས་མཆོག་ཏུ་གྱུར་པ་སྦེ་ར་ཏེ་ང་བཅས་ར་མི་གི་སྐྲ་ཡོདཔ་ཨ་ནི་སྐྲ་འདི་ཏེ་གྱོན་ཏེ་གི་སྦེ་སྡོད་འོང་ཟེར། རྒྱན་ཆ་གི་མཆོག་ཏུ་གྱུར་པ་སྦེ་ལྕགས་ཆ་ཁྱབ་གྱོན། དཔའ་རྟགས་དང་སྤྲིན་དཀར་ཆ་ཁྱབ་བཏགས་ཏེ་གི་སྦེ་སྡོད་འོང་ཟེར། དེ་གི་སྐབས་སུ་ལུ་དགྲ་མཆོག་ཏུ་གྱུར་པ་ལྷམ་པ་ལྔཔོ་འདི་ཡང་མེདཔ་ཡར་འགྱོ་འོང་། དེ་ཡང་སྲིབ་འཇམ་ཡོད་ས་ཅིག་རུང་ཡང་གྲང་སྲིབ་མ་པ་ལས་ར་འབྱུང་མི་ཚུགས་ཟེར། ནོར་དང་ནོར་ཆ་ཁྱབ་མ་པ་ལས་ར་མེད་པར་ཨོམ་དང་མར་ཆ་ཁྱབ་འདི་མ་པ་ལས་ར་མི་ཐོན་ཟེར། ཡུངས་དཀར་དང་ཏིལ་ཆ་ཁྱབ་བསིལ་ས་ཅིག་རུང་ཡང་མར་ཁུ་འདི་མ་པ་ལས་ར་འབྱུང་མི་ཚུགས་ཟེར། རྒུན་ཆང་དང་དེ་ལས་ཨམ་ཅུ་ཀུ་ལི་ལ་སོགས་པ་ཡོད་དེ་གི་འབད་ས་ཅིག་རུང་ཏེ་འདི་ཚུ་ག་ཅི་ལོ་གུ་རམ་དང་ཨམ་ཅུ་ཀུ་ལི་འདི་ཚུ་གི་ཤིང་ཆ་ཁྱབ་ཡོད་ས་ཅིག་རུང་ར་ཏེ་རྡོག་མ་འདི་མ་པ་ལས་ར་བཏགས་མི་བཏུབ་ཟེར། ཚྭ་ཡོད་ས་ཅིག་རུང་ར་ཏེ་ག་ར་སྐམ་འགྱོ་སྟེ་གི་སྦེ་བྲོ་མེད་པར་ཡར་འགྱོ་འོང་ཟེར། དེ་བཟུམ་མའི་གི་དུས་ཚོད་ལུ་ལྷོདཔ་ད་ལཱ་ངན་པ་འདི་ར་འབད། ངན་པ་འབད་བའི་གི་ལཱ་ལུ་བསྟོད་པ་རྐྱབ། དཔེ་བཞག་པ་ཅིན་ཕར་ལུ་གི་མི་ཅིག་བསད་ད་པ་ཅིན་དྲག་བྱུང་ཟེར་སླབ་ཨིན་ཟེར་མས། ཁྱོད་དྲག་སྨ་རེ་ཟེར། ཏེ་ལཱ་ལེགས་ཤོམ་འབད་དགེ་བ་སྒྲུབ་སྟེ་སྡོད་མི་ཆ་ཁྱབ་འདི་ལུ་སྨད་པ་ར་རྐྱབ་སྟེ་སྡོད་པས་ཟེར། ཕ་མ་དགེ་སློང་བྲམ་ཟེ་འདི་ཚུ་ལུ་ཏེ་ད་གུས་ཞབས་མ་བསྐྱེད། སྐུར་པ་བཏབ། སྐྱོན་སླབ། རོགས་ཀྱི་སྐོར་ལས་ར་ཁ་བཏང་སྟེ་གི་སྦེ་སྡོད་འོང་། དེ་གི་སྐབས་སུ་ལུ་ལྷ་མ་ཡིན་ཆ་ཁྱབ་ཀྱིས་ལྷ་ཆ་ཁྱབ་ལུ་དམག་རྐྱབ་འོང་ཟེར། ལྷ་ཡི་དབང་པོ་བརྒྱ་བྱིན་གྱིས་འཛམ་གླིང་ནང་གི་སེམས་ཅན་ཆ་ཁྱབ་ག་ཅི་ར་འབད་དོ་ག་ལྟ་བ་བཏང་མི་ཟེར་མས། ལྟ་བ་བཏང་མི་འདི་གིས་ནཱ་འོང་ཞིནམ་ལས་ལྟ་བའི་སྐབས་ལས་ལྷོ་ཕྱོགས་འཛམ་བུ་གླིང་འདི་ནང་ལུ་ཨ་པ་ཨིན་ཨའི་ཨིན་ཟེར་འཛིན་མི་ཡང་མེད། དགེ་སློང་ཨིན་ཟེར་བ་ཡང་མེད། བྲམ་ཟེ་ཨིན་ཟེར་བ་ཡང་མེད། དཀོན་མཆོག་གསུམ་ལུ་དུས་ཚོད་ཁར་ལུ་མཆོད་པ་ཕུལ་བ་ལ་སོགས་པའི་གི་ཚོགས་བསགས་པ་ལ་སོགས་པ་ཡང་འབད་ནི་མེད། དགེ་བའི་ལས་འདི་ཚུ་ཡང་སྒྲུབ་ནི་མེད། དེ་བཟུམ་འབད་མི་ཕུད་རྡོག་ཅིག་ར་ཆུང་ཀུ་ཅིག་ར་ཏེ་ཡོདཔ་མ་མཐོང་པར་ཏེ་ལྷ་ཡི་དབང་པོ་བརྒྱ་བྱིན་ལུ་དེ་སྦེ་ཞུཝ་ད་ལུ་ལྷ་ཡི་དབང་པོ་བརྒྱ་བྱིན་འདི་གནམ་མེད་ས་མེད་ཐུགས་ལུ་ཏེ་སྐྱོ་བ་འཁྲུངས་ཏེ་འབུངས་སྒམ་སྟེ་གི་སྦེ་ ལྷ་ཆ་ཁྱབ་ཀྱི་བདེ་སྐྱིད་འདི་འཛམ་བུ་གླིང་གི་མི་ལུ་རག་ལས་དགོ། མི་ཆ་ཁྱབ་ཀྱི་བདེ་སྐྱིད་འདི་ང་བཅས་ལྷ་ཆ་ཁྱབ་ལུ་རག་ལས་དགོ་ས། ད་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་ནུབ་སོ་ནུག་ཟེར། གནམ་མེད་ས་མེད་ཐུགས་ཁོ་ཐག་ཆོད་དེ་གི་སྦེ་ཏིང་ངེ་འཛིན་གྱི་ངང་ལུ་མཉམ་བཞག་སྦེ་བཞུགས་ད་འོང་ཟེར། སངས་རྒྱས་ཀྱི་བསྟན་པ་དམ་པའི་ཆོས་ནུབ་ནི་འདི་ཡང་བོད་ཀྱི་བསྟན་པ་ཆ་ཁྱབ་འདི་བོད་ཀྱི་ཁམས་ནང་ལུ་བོད་ཀྱི་རྒྱལ་ཁམས་ནང་ལུ་དར་ཏེ་ཡོད་པའི་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་ལིའི་ཡུལ་ཟེར་བ་ཅིན་ཁོ་ཐང་ཟེར་མི་འདི་ཨིན་པས། ཨ་ནི་ནང་ལུ་འདུས་ཏེ་གི་སྦེ་སྡོད་འོང་། གཞན་ག་ཏེ་ཡང་སངས་རྒྱས་ཀྱི་བསྟན་པ་འདི་མི་འོང་ཟེར། ལིའི་གི་ཡུལ་ལུ་ཡང་དཔག་བསམ་འཛིན་པའི་གི་ཏེ་བསྟན་པ་དར་ཏེ་གི་སྦེ་སྡོད་འོང་། གཞན་ཏེ་བསྟན་པ་ག་ནི་ཡང་དར་ཏེ་མི་འོང་ཟེར། དཔག་བསམ་འཛིན་པའི་གི་བསྟན་པ་འདི་ཡང་ག་དེ་སྦེ་ནུབ་འོང་ག་ཟེར་བ་ཅིན་ལིའི་ཡུལ་ལུ་རྒྱལཔོ་དམ་པའི་ཆོས་དང་མཐུན་ཏེ་གི་སྦེ་ཕྱག་ལཱ་མཛད་མི་སྨེ་བ་ཅན་ཟེར་མི་ཅིག་བྱུང་ཟེར། ཏེ་རྒྱལཔོ་སྨེ་བ་ཅན་འདི་ལུ་ཏེ་ཁོ་ལུ་བླ་མཆོད་དང་ཁོ་ར་གི་མཆོད་པ་ཕུལ། ཁོ་ར་གི་དབུ་བླ་སྦེ་བསྟེན་མི་ད་ཡོན་ཏན་ག་ནི་ཡང་མེད་ས་ཅི་རུང་ཏེ་སངས་རྒྱས་ཀྱི་ན་བཟའ་གྱོན་སྡོད་མི་དགེ་སློང་500་ཐམ་པ་དེ་ཅིག་སྡོད་འོང་ཟེར། ཨ་ནི་དགེ་སློང་500་ཐམ་པ་དེ་རྒྱལཔོ་སྨེ་བ་ཅན་གྱི་ཕྱག་ཞབས་ཏོག་མ་བཏུབ་བཏུབ་སྦེ་ར་ཞུ་དོ་མས། དེ་ལས་ཁོང་དགེ་སློང་500་ཐམ་པ་དེ་དྲོ་པ་གི་སྐབས་སུ་ལུ་ཆོས་ཀྱི་སྐོར་ལས་རྩོད་པ་རྐྱབ། ཏེ་གཅིག་གིས་གཅིག་ལུ་ཏེ་ཐེ་ཚོམ་ཡོད་མི་ཆ་ཁྱབ་མེདཔ་བཟོ། ཏེ་དེ་སྦེ་འབད་ས་ཅི་རུང་ཡང་གཅིག་གིས་གཅིག་ལུ་ངལ་མ་རངས་པར་ཏེ་གཅིག་གིས་གཅིག་ལུ་རྒོལ། བཟོད་པ་སྒོམ་དགོ་ས་བཟོད་པ་འདི་ཡང་ཤོར། ཉོན་མོངས་པ་དུག་ལྔ་འདི་ཉོན་མོངས་པ་དུག་ལྔ་འདི་ལུ་དབང་ཐལ་ཏེ་གི་སྦེ་ཞེ་སྡང་སྲིབ་ཟ་ནི་འདི་རྒྱ་མཚོ་འཁྲུགས་ཏེ་གི་སྦེ་འཁྲུགས། མཐོ་ནི་དང་ཏེ་ད་ང་མཐོ་དྲགས་ཨིན་ཁྱོད་དམན་དྲགས་ཨིན་ཟེར་བའི་གི་མཐོ་དམན་གྱི་ཚིག་གིས་ཏེ་དགེ་སློང་ཁོ་ར་500་ཐམ་པ་འདི་ལུ་གཅིག་གིས་གཅིག་ལུ་ཁ་ཤ་རྐྱབ་སྟེ་གི་སྦེ་ཁས་བླངས་མི་ཆ་ཁྱབ་ཡང་ཤོར། དེ་ལས་དགེ་སློང་500་ཐམ་པ་གིས་ཁོང་ར་ཆ་ཁྱབ་ཀྱི་སྐེ་རགས་ཀྱི་བར་ན་ལས་དཔའ་རྟགས་སྟོན་ཞིན་ན་ད་སྒྲོ་ཟུམ་ཨིན་པས། ད་སྒྲོ་ཟུམ་འདི་སྟོན་ཞིན་ན་ཏེ་གཅིག་གིས་གཅིག་ལུ་རྐྱབ་སྟེ་གི་སྦེ་ཏེ་གཅིག་གིས་གཅིག་བསད། ཏེ་དགེ་སློང་500་ཐམ་པ་འདི་ཏེ་ཨ་ནཱ་ར་ཤི་འོང་ཟེར། དེ་ལས་ཆོས་ཀྱི་རྒྱལཔོ་སྨེ་བ་ཅན་འདི་གནམ་མེད་ས་མེད་ཐུགས་སྐྱོ་བ་སྐྱེས་ཏེ་གི་སྦེ་སེམས་མ་དགའ་བར་ཏེ་དགེ་སློང་ཡང་མེད་ཟེར། ད་དགེ་སློང་ཡང་ཤི་སོ་ཡི་ཟེར། སངས་རྒྱས་ཀྱི་བསྟན་པ་མེད་ཟེར་གནམ་མེད་ས་མེད་བཤུམས་ཏེ་གི་སྦེ་བཞུགས་པའི་སྐབས་སུ་ལུ་ཕྱི་ནང་གི་བློན་པོ་རིག་པ་ཡོད་མི་ཆ་ཁྱབ་ཀྱིས་ད་ང་བཅས་རྒྱལཔོ་འདི་གནམ་མེད་ས་མེད་སྡུག་བསྔལ་གྱི་ངང་ལུ་བཞུགས་ནུག། ཐབས་དང་གནས་སྐབས་ཅིག་སྟོན་དགོ་པས་ཟེར་དེ་སྦེ་བསྟུན་གྲོས་རྐྱབ་ཞིན་ན་བ་དམརཔོ་དང་གླང་དམརཔོ་བསད་ཞིན་ན་ཨ་ནི་གི་པགས་ཀོ་འདི་ཕྱི་འགྱུར་སྦེ་དམར་སིང་སེ་སྦེ་གཟུགས་ཁ་ལུ་གྱོན། ཏེ་ཕར་དེ་ཅིག་ཁ་ལས་ཏེ་ལག་པ་ལུ་འཁར་གསིལ་བཤེད་སྦེ་རྒྱལཔོ་གིས་མཐོང་ས་ཅིག་ཁ་ལུ་ཕར་འགྱོ་ཚུར་འགྱོ་སྦེ་འབད་འོང་ཟེར། དེ་ལས་ནང་བློན་དང་བཙུན་མོ་ཆ་ཁྱབ་ཀྱིས་ཏེ་རྒྱལཔོ་སྨེ་བ་ཅན་ལུ་དེ་སྦེ་ཞུ་འོང་ཟེར། རྒྱལཔོ་རིན་པོ་ཆེ་ཐུགས་འཁྲུལ་མི་དགོ་པས་ཟེར། ད་ལྟོ་འཇིག་རྟེན་ནང་ལུ་སངས་རྒྱས་ཀྱི་བསྟན་པ་ཉམས་ར་མ་ཉམས་པའི་ཨ་ཕ་གཟིགས་ཤིག་ལགས། ཏེ་རོགས་དགེ་སློང་བཞུགས་ནུག་ཟེར། དེ་སྦེ་ཞུཝ་ད་ལུ་རྒྱལཔོ་སྨེ་བ་ཅན་འདི་ཡང་ཏེ་མྱ་ངན་འདི་ཞི་འོང་ཟེར། གནམ་མེད་ས་མེད་ཐུགས་སྤྲོ་བ་སྐྱེས་ཏེ་གི་སྦེ་རྒྱལཔོ་གནམ་མེད་ས་མེད་འདི་དགའ་སྟེ་གི་སྦེ་ད་དགེ་སློང་འདི་མཇལ་ར་མཇལ་ནི་ཕྱག་ཞབས་ཏོག་ཞུ་ནི་ཕྱག་འཚལ་ནི་ཟེར་རྒྱུག་སྟེ་གི་སྦེ་ཏེ་དགེ་སློང་འདི་སྦོ་ལོགས་ཁ་ལུ་སོང་སྦེ་གཟིགས་པའི་སྒང་ལས་ཏེ་དགེ་སློང་འདི་མེན་པར་གླང་དང་བ་བསད་བསད་པའི་གི་པགས་ཀོ་གྱོན་གྱོནམ་ཨིནམ་མཁྱེན་ཏེ་གི་སྦེ་རྒྱལཔོ་འདི་ནང་ལུ་ར་དྲན་མེད་ཀྱི་ངང་ལུ་འགྱེལ་འོང་ཟེར། ས་གི་བཅུད་ཆ་ཁྱབ་ཤོར་ལས་ཏེ་གསོས་ཚར་ཅི་རུང་ཏེ་ཕན་པ་མེད། གོ་ལ་གི་ཁ་དོག་འདི་འགྱུར་ཡར་སོཔ་ལས་བརྟེན་ཏེ་གི་སྦེ་དམ་པའི་ཆོས་ལུ་ནུས་པ་མེད། སྐྱབས་མ་གཏོགས་པར་ང་དགེ་སློང་ཨིན་མཁན་པོ་ཨིན་སློབ་དཔོན་ཨིན་ཟེར་དེ་སྦེ་སྡོད་འོང་ཟེར། དེ་གི་སྒང་ལས་བཀའ་འགྱུར་བསྟན་འགྱུར་ལ་སོགས་པའི་དཔེ་ཆ་ཆ་ཁྱབ་ལུ་ཏེ་སངས་རྒྱས་ཀྱི་ཆོས་ཀྱི་ཡི་གུ་བྲིས་ཏེ་ཡོད་མི་ཆ་ཁྱབ་འདི་ག་གིས་ཡང་བསལ་བསལཝ་མེད་པར་ཡི་གུ་ཆ་ཁྱབ་ཁོང་ར་གིས་ར་དག་སྟེ་གི་སྦེ་ཡར་འོང་ཟེར། དེ་སྦེ་བདག་འདི་གིས་སྦེ་ཡར་སོང་ས་ཅི་རུང་ཏེ་ལོག་སྟེ་གི་སྦེ་དྲི་མི་ཡང་མི་ཐོན་ཟེར། སངས་རྒྱས་ཀྱི་སྐུ་གཟུགས་དང་སྐུ་རྟེན་ཆ་ཁྱབ་སྐུ་འདི་ཚུ་ཨིན་པས། དེ་ཚུ་ནམ་མཁའ་ལུ་བྱ་འཕུར་དོ་གི་འདྲ་བཟུམ་སྦེ་འཕུར་ཏེ་འགྱོ་ནི་འོང་ཟེར། དམ་པའི་ཆོས་ཉན་གཞན་ལུ་བཤད་དེ་གི་སྦེ་བྱིན་མི་འདི་ཏེ་བར་ན་དྲོ་པ་ཁམས་ཅིག་ཁར་ལུ་བར་ན་སྐོམ་ལུ་ས་སྨུག་ཐོན་དོ་འདྲ་བཟུམ་སྦེ་དེ་ཚུ་ཡལ་ཏེ་ཡར་ནི་འོང་ཟེར། སྒོམ་དང་སྒྲུབ་པ་རྐྱབ་མི་ཆ་ཁྱབ་འདི་གནམ་ལམ་ད་ལུ་རྐངམ་མཐོང་དོ་འདྲ་བཟུམ་སྦེ་སྐྱོན་ར་སྐྱོན་སྒྲུབ་མི་ག་ཡང་མི་འོང་ཟེར། ག་ར་སྡིག་པ་མི་དགེ་བའི་གི་ལཱ་ལུ་ར་སྤྱོད་དེ་གི་སྦེ་སྡོད་འོང་། ཚེ་ལོ་བཅུ་པ་གི་མི་ཆ་ཁྱབ་ལུ་རྐྱེན་ལྷམ་པ་གསུམ་ཡོད་ཟེར། མུ་གེ་གི་གནོད་པ་དང་ནད་ཀྱི་བསྐལ་པ་མཚོན་གྱི་ཏེ་གནོད་པ་འདི་ཨིན་ཟེར། དང་པོ་མུ་གེའི་བསྐལ་པ་འབྱུང་མི་འདི་ད་རྟགས་མ་ཧུམ་པ་སེར་སྣ་སྐྱེས་ཏེ་གི་སྦེ་ད་སེར་སྣ་ཟེར་མི་ཀན་ཇུས་ཟེར་མི་འདི་མས། དྲེགས་པ་འདི་མས། དམ་དམ་དྲགས་སྦེ་སྡོད་མི་འདི་ད་སེར་སྣ་སྐྱེས་ཏེ་གི་སྦེ་སྡིག་པ་མི་དགེ་བ་སྤྱད་དེ་ལྷ་ཀླུ་ཆ་ཁྱབ་འཁྲུགས་ཏེ་གི་སྦེ་ཆར་ཆུ་ནམ་མཁའ་ལས་ཆརཔ་འདི་ཚུ་ག་རྐྱབ་མི་བཏུབ། ས་ཁ་ལས་ཆུ་འདི་ཚུ་ག་འབྱུང་མི་བཏུབ་ཟེར། ཨ་ནི་བཟུམ་མའི་གི་ལོ་18ཐམ་པ་དེམ་ཅིག་བཀྲ་མི་ཤིས་པའི་གི་ལྟས་ངན་པ་འབྱུང་འབྱུངམ་ས་ར་སྡོད་འོང་། ལོ་ཐོག་ཆ་ཁྱབ་འདི་ཞིང་ནང་ལུ་ཡོད་པའི་ལོ་ཐོག་ཆ་ཁྱབ་འདི་འབུཔ་འདི་ཚུ་གིས་གནོད་པ་བཀལ། སད་དང་སེརཝ་ཆ་ཁྱབ་ཀྱིས་མེདཔ་བཏང་། ཏེ་ལ་ལུ་ཅིག་ཧོ་ལྡེམ་ལྡེམ་སྦེ་ཡོད་ས་ཅི་རུང་དེ་ཚུ་ག་ར་ཐལཝ་ལུ་འགྱུར་ཏེ་ཡར་ནི་འོང་ཟེར། དེ་སྦེ་རྐྱེན་འབད་དེ་གི་སྦེ་མུ་གེ་ལྷམ་པ་གསུམ་འབྱུང་ཟེར། གབ་སེ་དང་རུས་གོང་དཀར་པོ་དང་ཐུར་མི་ཚོལ་བ་ཟེར་མི་ལྷམ་པ་གསུམ་འབྱུང་ཟེར། དང་པོ་གབ་སེ་པ་ཟེར་མི་འདི་ཨ་ནི་སྦེ་ཨིན་ཟེར། ག་དེ་སྦེ་ཨིན་མོ་ཟེར་བ་ཅིན་ཏེ་འབྲུག་དང་སེམས་བྱུང་གི་ནང་ཚན་དེ་ལས་ད་ལ་སོགས་པའི་གི་འབྲུ་གི་རིགས་ག་ཅི་ར་ཐོབ་ས་ཅི་རུང་ག་ར་ཏེ་ཧོད་ཅིག་ནང་ལུ་བསུ་སྦེ་བཞག་སྦེ་རང་བཟའ་མ་ཧུམ་པ་རང་བཟའ་མ་ཧུམ་པ་སྒྲོམ་ཅིག་ནང་ལུ་བསུ་བཞག་སྦེ་དྲོ་པ་དང་ཕྱི་རུ་མེད་པར་ཏེ་ཨ་ནི་འདི་ར་གསུམ་གསུམ་ས་ར་སྡོད་པས་ཟེར་མས། ལྟོ་བཀྱེ་ས་ཅི་རུང་མ་བཟའ་བར་སྡོད་པས་ཟེར་མས། དེ་ལས་དེམ་ཅིག་གི་བར་ན་ལྟོ་བཀྱེ་སྟེ་གི་སྦེ་དེ་ལས་ས་ཁ་ལུ་འདྲེ་མེད་ཀྱི་ངང་ལུ་འགྱེལ་ཡར་ནི་འོང་ཟེར། དེ་ལས་ཡར་ལོང་མ་ཚུགས། གཞན་གྱིས་ལྷོང་ས་ཅི་རུང་ལྷོང་མ་ཚུགས། ལྷོང་མི་ག་ཡང་མེད། དེམ་ཅིག་གི་བར་ན་ལུ་ཨ་ནི་སྒྲོམ་འདི་གི་མཐའ་མ་ར་ཏེ་ད་ཧོད་འདི་གི་མཐའ་མ་ར་ཤི་འོང་ཟེར་མས། གཉིས་པ་རུས་གོང་དཀར་པོ་བསྟན་པ་ཟེར་མི་འདི་ཧེ་མ་ལས་ཤི་སོང་བའི་གི་མི་དང་སེམས་ཅན་ཆ་ཁྱབ་ཀྱི་རུ་ཏོ་ཆ་ཁྱབ་ག་ར་སྒྲོམ་ཞིན་ན་ཨ་ནི་འདི་བཞེས་སྒོ་སྦེ་བཟུམ་སྦེ་ཏེ་ཁ་ནང་ལུ་མུར་ཏེ་གི་སྦེ་བཟའ། དེ་ལས་ཆུ་ནང་ན་ལུ་བླུག། ག་ཅི་ལོ། ཐབ་ཁ་ལུ་ཆུ་བསྐོལ་ཏེ་རུ་ཏོ་འདི་འདི་ནང་ན་ལུ་བཙུགས། དེ་ལས་འདི་པི་ཛ་སྦེ་བཟོ་ཞིན་ན་ཁུ་བ་སྦེ་འཐུང་མི་ཟེར་འཐུང་མི་ཟེར་མས། དེ་ལས་གསུམ་པ་ཐུར་མི་ཚོལ་བ་ཟེར་མི་འདི་འབྲུ་ཆ་ཁྱབ་ཆུ་ནང་ལུ་སྦང་བཏབ་བཏབ་ཡོད། ས་ཆ་ཁྱབ་ཆུ་གིས་སྦང་བཏབ་བཏབ་ཡོད། ས་ཆ་ཁྱབ་ཀྱི་ཞབས་དང་དེ་ལས་ང་བཅས་ར་འབྲུ་ལ་སོགས་པ་ཆ་ཁྱབ་ག་ར་བསྡུ་ཞིན་ན་ལ་ལུ་ཅིག་མེ་ལུ་བསྲེགས་ཞིན་ན་སྦེ་དྲིམ་ཧུམ་སྟེ་བལྟ། ལ་ལུ་ཅིག་ཆུ་ནང་ལུ་བླུགས་ཏེ་གི་སྦེ་བསྐོལ་ཏེ་གི་སྦེ་འཐུང་བལྟ་ཡི་ཟེར་མས། འབྲུ་ཆ་ཁྱབ་འདི་ཏེ་འབྲུ་ཆ་ཁྱབ་འདི་ཀ་ལ་ནང་ལུ་ཡོད་པའི་གི་བསྐོལ་ཏེ་ཡོད་པའི་གི་འབྲུ་ཆ་ཁྱབ་འདི་ཐུམ་གྱིས་ག་གིས་ཐོབ་ཐོབ་ཧེ་མ་ག་གིས་ཐོབ་ཐོབ་དེ་སྦེ་བཟའ་ཡི་ཟེར་མས། གནམ་མེད་ས་མེད་ལྟོ་བཀྱེ་ནི་འདི་བཟོད་ར་མ་ཚུགས་པར་གནམ་མེད་ས་མེད་ལྟོ་བཀྱེཝ་ལས་སྦེ་ལྟོ་བཀྱེ་སྟེ་གི་སྦེ་རང་གི་ཨ་ལུ་ཆ་ཁྱབ་ཡང་བསྲེགས་ཞིན་ན་བཟའ་འོང་ཟེར། མི་གི་བདག་པོ་ངན་པ་ཆ་ཁྱབ་ཡང་ཏེ་ལོ་རྒས་སོང་མི་ཆ་ཁྱབ་ཡང་ཨརཝ་བརྐུ་ཞིན་ན་བསྲེགས་ཏེ་གི་སྦེ་བཟའ་འོང་ཟེར། ལ་ལུ་ཅིག་གིས་རྩྭ་བཟའ། ལ་ལུ་ཅིག་གིས་རྡོ་བཟའ། ལ་ལུ་ཅིག་གིས་ཤིང་བཟའ། ལ་ལུ་ཅིག་གིས་ཏེ་ད་ཧོནམ་མཐོང་རེ་མཐོང་ཚད་ཅིག་ག་ར་བཟའ་ད་འོང་ཟེར་མས། དེ་ལས་གཉིས་པ་ནད་ཀྱི་བསྐལ་པ་འབྱུང་མི་ཟེར་མི་འདི་མི་འདི་ཚུ་ག་ར་སྡིག་པ་མི་དགེ་བ་ལམ་ལོག་པ་ལུ་སྤྱད་དཔ་ལས་བརྟེན་ཏེ་གི་སྦེ་ལྷ་དང་འདྲེ་ཆ་ཁྱབ་འཁྲུགས་ཞིན་ན་ནད་ཀྱི་རིགས་ལྷམ་པ་མ་འདྲཝ་ལེ་ཤ་ཅིག་ར་འཛམ་གླིང་འདི་ནང་ལུ་བཏང་ད་འོང་ཟེར། དེ་ག་ལས་ད་ལྟོ་ང་བཅས་ར་ནང་ལུ་དར་བའི་གི་ནད་ཏེ་ཀེན་སར་ལོ་ལ་སོགས་པའི་གི་ནད་ཀྱི་རིགས་འདི་ཚུ་འདི་དགོད་བྲ་མས། ཏེ་ནད་རིམས་ནད་ཀྱི་རིགས་ལྷ་དང་འདྲེ་ཆ་ཁྱབ་དགོངསམ་ཁྲེལ་ཏེ་གི་སྦེ་བཏང་མི་ག་ལས་དྲག་ཐབས་མ་པ་ལས་ར་མེད་པར་ག་ར་ནད་འདི་གིས་བསྲེག་བཏང་མི་ཤི་འགྱོ་དོ་མས། དྲོ་པ་དང་ཕྱི་རུ་མི་ལེ་ཤ་ཅིག་ར་ཤིཝ་ལས་རོ་ཡང་གྱངས་ཁ་རྐྱབ་མི་ཚུགས་ཟེར་མས། ཡུདཔ་ཅིག་ཁ་ལས་ཏེ་མི་ཤི་ནི་འདི་མང་ར་མང་མི་ཁ་ལས་ཏེ་མྱ་ངན་སྦེ་སྡུག་བསྔལ་འབད་མི་ཡང་མེད་ཟེར་མས། གསུམ་པ་མཚོན་གྱི་བསྐལ་པ་འབྱུང་མི་ཟེར་མི་འདི་མི་ཆ་ཁྱབ་གཅིག་གིས་གཅིག་ལུ་གནོད་པའི་སེམས་སྐྱེ་བ་ལུ་བརྟེན་ཏེ་གི་སྦེ་ཨིན་ཟེར། མི་གཅིག་གིས་གཅིག་ཤ་རོགསཔ་གིས་ཏེ་རི་དྭགས་སེམས་ཅན་གྱི་རྐང་རྗེས་མཐོང་དོ་བཟུམ་སྦེ་མདའ་འབག་ཞིནམ་ལས་ཏེ་རྡོ་ཐོན་རྡོ་གིས་རྐྱབ། ཤིང་ཐོན་ཤིང་གིས་རྐྱབ། ཏེ་དཔའ་རྟགས་འདི་ཚུ་རྐྱབ། སྤྲིན་དཀར་འདི་ཚུ་རྐྱབ། མདའ་འདི་ཚུ་རྐྱབ་སྟེ་གི་སྦེ་གཅིག་གིས་གཅིག་དོན་དག་ག་ནི་ཡང་མེད་པར་ཏེ་བསད་ད་པས་ཟེར། ཤི་ཚད་ཅིག་ག་ར་དམྱལ་བ་ནང་ལུ་སྐྱེ་དགོ། དེ་གི་སྐབས་སུ་ལུ་དམྱལ་བ་ནང་ལུ་སེམས་ཅན་ལེ་ཤ་ཅིག་སྐྱེས་ཏེ་གི་སྦེ་དམྱལ་བ་ནང་ལུ་ལྟེམ་ལྟེམ་སྦེ་ཡར་འོང་ཟེར། དེ་ལས་མཚོན་གྱི་བསྐལ་པ་འདི་ཡང་ཐ་མ་ལུ་འབདཝ་ད་ལུ་ཏེ་དུས་ཚོད་རིང་མི་ཁ་ལས་རྫོགས་འོང་ཟེར། དེ་སྦེ་མུ་གེ་གིས་སེམས་ཅན་ཆ་ཁྱབ་འགྲོ་བ་མི་ཆ་ཁྱབ་གསོད་ནི་འདི་ལོ་བདུན། དེ་ལས་ནད་ཀྱིས་མི་ཆ་ཁྱབ་གསོད་ནི་འདི་ཟླཝ་བདུན། དེ་གི་རྟིང་ཤུལ་བདའ་སྟེ་ཏེ་མཚོན་ཆ་ཆ་ཁྱབ་ཀྱིས་མི་གསོད་ནི་འདི་ཞག་བདུན་འབྱུང་ཟེར་མས། དེ་གི་སྐབས་སུ་ལུ་ལ་ལུ་ཅིག་ཏེ་རེ་རེ་གཉིས་གཉིས་ཏེ་ཡིབ་སྟེ་གི་སྦེ་སྡོད་འོང་ཟེར་མས། ལ་ལུ་ཅིག་གིས་ཤིང་གི་འོག་ལུ་ཡིབ་སྟེ་གི་སྦེ་སྡོད། ལ་ལུ་ཅིག་བྱག་ཕུག་ནང་ལས་ཕར་ཡིབ་སྟེ་གི་སྦེ་སྡོད་འོང་ཟེར། རང་གི་གཟུགས་འདི་བདག་འཛིན་འཐབ་སྟེ་གི་སྦེ་སྡོད་འོང་ཟེར། དེ་ལས་ཨ་ནི་གི་དུས་ཚོད་འདི་ཚུ་རིམ་པ་བཞིན་དུ་རྫོགས་འགྱོ་ཚར་ཞིནམ་ལས་གཡུས་སྒོ་ནང་ལུ་ཕར་ལས་ཨུའི་ཚུར་ལས་ཨུའི་ཟེར་སླབ་ཅི་སླབ་ཅི་ར་ཏེ་ག་ར་གཅིག་ཁར་འཛོམས་འོང་ཟེར་མས། འཛོམས་མི་གི་སྒང་ལས་ཏེ་གཅིག་གིས་གཅིག་ལུ་གནམ་མེད་ས་མེད་བརྩེ་བ་བསྐྱེད་དེ་གི་སྦེ་ཏེ་སེམས་ཁ་ལུ་དགའཝ་མ་ཤོང་། ག་ཅི་ལོ། སེམས་ཁ་ལུ་ཁ་ནང་ལུ་དགའཝ་མ་ཤོང་ཁྱེད་དབུགས་མ་ཤོང་ཟེར་མི་འདི་མས། ཏེ་གཅིག་གིས་གཅིག་མཐོང་མི་སྒང་ལས་གནམ་མེད་ས་མེད་སེམས་དགའ་སྟེ་གི་སྦེ་མ་ཤི་བར་ཆད་དཔ་ལས་བརྟེན་ཏེ་གཅིག་གིས་གཅིག་ལུ་ཡ་མཚན་བསྐྱེད་དེ་ཏེ་སེམས་དགའ་སྟེ་གི་སྦེ་སྡོདཔ་ད་ལུ་དེ་གི་སྐབས་སུ་ལུ་ཏེ་ཚེ་ལུ་འཇུག་པའི་གི་སེམས་ཅན་མ་ཤི་བར་སྡོད་མི་ལྷག་འཇུག་ལུས་མི་དག་པ་ཅིག་དེ་གི་སྦོ་ལོགས་ཁ་ལུ་ཏེ་རྒྱལ་བ་བྱམས་པ་མགོན་པོའི་གི་སྤྲུལ་པ་ཏེ་སྐུ་གཟུགས་འདི་རིང་ཐུང་འདི་འབད་བ་ཅིན་ཁྲུ་གང་འབད་མི་ཅིག་འབྱུང་ཟེར་མས། དེ་གི་སྐབས་སུ་ཚེ་ལུ་འཇུག་པའི་གི་སེམས་ཅན་ཆ་ཁྱབ་གཟུགས་རིང་ཐུང་ར་ཟེར་ས་ཅི་རུང་ཏེ་ཨམ་མཐེ་བོང་གང་བཟུམ་ཅིག་མས། ཏེ་ཁོང་གི་གདོང་ཁ་ལུ་རྒྱལ་བ་བྱམས་པ་མགོན་པོའི་གི་སྤྲུལ་པ་ཁྲུ་གང་དེ་ཅིག་བྱོནམ་ད་ལུ་ཏེ་ཁོང་ཆ་ཁྱབ་གནམ་མེད་ས་མེད་ཧ་ལས་ཏེ་ཝའི་ཁྱོད་དེ་སྦེ་གཟུགས་རིང་ཐུང་ཁོ་རེ་ཁྲུ་གང་དེམ་ཅིག་ཏེ་ཙམ་ཅིག་རིང་ཡོད་མི་འདི་རིངམ་ཡོད་མི་འདི་ག་ཅི་སྦེ་ཨིན་ན་སྨོ་ཟེར་དེ་སྦེ་དྲིཝ་ད་ལུ་ཏེ་རྒྱལ་བ་བྱམས་པ་མགོན་པོའི་གི་སྤྲུལ་པ་འདི་གིས་གསུངས་མི་ཟེར་མས། ང་གིས་དགེ་བ་བཅུ་སྒྲུབ། སྡིག་པ་བཅུ་སྡིག་པ་མི་དགེ་བ་བཅུ་འདི་སྤང་སྤངམ་ཨིན། འདོད་ཆགས་འདི་སྦྱངམ་ཆ་ཁྱབ་བཟུམ་སྦེ་བསམ་ཚུལ་ག་ནི་ཡང་མེད་མི་འདི་ཡང་སྤང་ད་ཡི་ཟེར། ཞེ་སྡང་སེང་གེ་བཟུམ་སྦེ་འགྱུར་ཚུགས་པ་ལཱ་ཁག་ཡོད་མི་འདི་ཡང་སྤང་ད་ཡི་ཟེར། གཏི་མུག་རོ་ཁྱི་གི་ལྷ་པ་བཟུམ་སྦེ་ཡོད་མི་འདི་ཡང་སྤང་ད་ཡི་ཟེར། འདི་གསུམ་སྤངས་པ་ལུ་བརྟེན་ཏེ་གིས་སྦེ་ང་ཁྱེད་ཆ་ཁྱབ་ལས་ཁྱད་པར་དུ་འཕགས་མི་འདི་འདི་ཨིན་སྨ་རེ་ཟེར་གསུངས་ཞིནམ་ལས་དེ་ལས་ཁོང་ཆ་ཁྱབ་ཡ་མཚན་སྐྱེས། རྒྱལ་བ་བྱམས་པ་མགོན་པོའི་སྤྲུལ་པ་གིས་ཁོང་ཆ་ཁྱབ་ལུ་བསྙེན་གནས་ཀྱི་སྡོམ་པ་གནང་སྟེ་གིས་སྦེ་དགེ་བ་སྒྲུབ་བཅུགཔ་ད་ལུ་དགེ་བ་གོང་འཕེལ་དུ་སོང་། དེ་ལས་ཚེ་ལོ་བཅུ་པ་ལས་འགོ་བཟུང་སྟེ་གིས་སྦེ་དོ་རུང་ཚེ་ལོ་ཡར་ལྟ་འགྱོ་ཡི་ཟེར་མས། ཚེ་ལོ་20ཐམ་པ། ཚེ་ལོ་30། ཚེ་ལོ་40། ཚེ་ལོ་50། ཚེ་ལོ་60། ཚེ་ལོ་70། ཚེ་ལོ་80། ཚེ་ལོ་90། ཚེ་ལོ་100། 101། 140། ཨ་ནི་སྦེ་རིམ་པ་བཞིན་དུ་སྦེ་ཚེ་ལོ་80000ཐམ་པ་དེ་ཅིག་གུ་ཡར་འཛེགས་ཡར་འོང་། ཚེ་ལོ་འདི་ཡར་ལྟ་འཕེལཝ་ད་མི་གི་ཚེ་འདི་ཡང་ཡར་ལྟ་རིམ་པ་བཞིན་དུ་སྦེ་ཏེ་གོང་འཕེལ་སྦེ་འགྱོ་འོང་ཟེར།